བློ་གསར་རྣ་ཡི་རྒྱན་ཟེར། ད་རེས་ནངས་པ་ལོ་རྒྱུས་མང་ཤོས་ཅིག་ང་བཅས་ར་འདི་བཏགས་ཏེ་གིས་སླབ་ཨིན་ལགས་ནཱ་ལུ། ཨ་ནི་འབདཝ་ད་ལུ་ལྷོ་ཡི་ཆོས་འབྱུང་བློ་གསར་རྣ་ཡི་རྒྱན་ཟེར་མི་འདི་མཛད་པའི་སྒང་འདུག་ཟེར། ལོ་རྒྱུས་ནང་གོ་ཅི། དེ་ལས་ཏེ་ཁྲི་ཟུར་རིན་པོ་ཆེ་གིས་ད་སློབ་དཔོན་དགེ་བཤེས་ཀྱིས་ར་དེ་སྦེ་མཛད་འོང་པ་ཅིན་ནི་ང་གིས་འབྲི་དགོཔ་མིན་ནུག། ཏེ་ང་ནཱ་ཡོད་མི་གི་ཟིན་བྲིས་འདི་ཚུ་ཏེ་ད་ཁོ་ལུ་སྤྲོད་སྦེ་སྦེ་ཏེ་ད་ཨ་ནི་སྦེ་འབད་ད་ནི་ཟེར། ཏེ་གནས་ཚུལ་གསན་པས་དེ་མ་ཐག་རྟེན་འབྲེལ་བཟང་བར་དགོངས་ནས་ཟེར། དེ་ལས་ཏེ་ཕྲང་ཕྲང་ར་ཏེ་ཨའོ་དེ་གནམ་མེད་ས་མེད་ལེགས་ཤོམ་མས་ཟེར། དེ་ལས་ཏེ་ཁོ་ར་གིས་བསྐུལ་བ་ཕོག་སྦེ་ཏེ་མར་ལྷོ་ཡི་ཆོས་འབྱུང་ག་ཅི་ལོ་ལྷོ་ཕྱོགས་ནགས་མོའི་ལྗོངས་ཀྱི་ཆོས་འབྱུང་བློ་གསར་རྣ་ཡི་རྒྱན་ཟེར་སླབ་ཨིན་ལགས། ཨ་ནི་གི་མར་མཇུག་ལུ་མར་ཡོད། ཏེ་བསྐུལ་བ་པོ་ཨ་ནི་གིས་བསྐུལ་ཏེ་གིས་སྦེ་ཨ་ནི་སྦེ་འབདཝ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་ད་བསྐུལ་བ་པོ་མཛད་དེ་གིས་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཁོ་རའི་གི་ཕྱག་ལུ་ཡོད་པའི་གི་ཧེ་མ་ལས་ཏེ་ཆོས་འབྱུང་མཛད་ནི་སྦེ་བཞག་མི་གི་ཟིན་བྲིས་འདི་ཚུ་ཡང་ཆ་མཉམ་ར་ཏེ་ད་དགེ་འདུན་རིན་ཆེན་ལུ་ཕུལ་ཞིནམ་ལས་ཕུལ་གནང་བ་ལས་ཆོས་འབྱུང་རྩོམ་བྱང་ནང་དུའང་དེ་ལྟར་འཁོད་ཡོད་གསུངས་མས། ཏེ་སྐྱབས་རྗེ་ཞིང་གཤེགས་ཀྱིས་མཛད་པའི་ཆོས་འབྱུང་བློ་གསར་རྣ་ཡི་རྒྱན་གྱི་མར་མཇུག་ལུ་ཕར་རྩོམ་བྱང་ནང་ལུ་ཡང་ཏེ་དེ་སྦེ་འཁོད་དེ་ཡོད་ཟེར་ཨིན་མས་ལགས། ཆོས་འབྱུང་ནང་ལོ་རྒྱུས་གཞན་གང་ལྟར་ཡང་ཟེར། ད་ཆོས་འབྱུང་ནང་ལུ་ང་བཅས་སྤྱིར་བཏང་གི་ཡར་ལས་མར་ཏེ་ཆོས་འབྱུང་ནང་ལུ་དུམ་བུ་ལེ་ཤ་ཡོད་ལགས། ཏེ་བསྟན་པ་ག་དེ་སྦེ་འཇིག་རྟེན་གྱི་ཁམས་སུ་ག་དེ་སྦེ་བྱུང་ཡི་ག། དེ་ལས་རྒྱ་གར་ནང་ག་དེ་སྦེ་དར་ཡི་ག། རྒྱ་གར་ནང་ལུ་བོད་ལུ་ག་དེ་སྦེ་དར་ཡི་ག། བོད་ལས་སྦེ་ང་བཅས་ནཱ་འབྲུག་ལུ་ག་དེ་སྦེ་དར་ཡི་ག། ཏེ་འབྲུག་ལུ་དར་ཞིནམ་ལས་སྦེ་ང་བཅས་ནཱ་ལུ་ཡར་རྒྱས་འདི་ཚུ་འགྱུར་བ་ག་དེ་སྦེ་འོང་ཡི་ག། ཏེ་ལེ་ཤ་ཡོད་པའི་གི་ནང་ལས་རྗེ་མཁན་རིམ་བྱོན་གྱི་རྟོགས་བརྗོད་ཕལ་ཆེ་བ་ཅིག། ད་ལྟོ་རྣམ་མཁྱེན་ཁྲི་རབས་ཏེ་ཡོད་ཅི། རྗེ་མཁན་ཁྲི་རབས་20་སྤྲུལ་སྐུ་ཚུན་ཚོད་ཡོད་ལགས། རྗེ་མཁན་ཁྲི་རབས་67པ་ཚུན་ཚོད་ཡོད། ད་ཨ་ནི་འབདཝ་ད་ལུ་རྗེ་མཁན་རིམ་བྱོན་གྱི་རྟོགས་བརྗོད་ཕལ་ཆེ་བ་ཏེ་སྤྱན་རས་གཟིགས་ཀྱིས་ཟིན་བྲིས་གནང་བཞག་བཞགཔ་ཅིག། དེ་ལས་ཏེ་ཡིད་འཐད་ཅིག་འབད་མི་ཅིག་ད་རེས་ཁྲི་རབས་70པ་གིས་མཇལ་ཡི་ཟེར་མས་ལགས། བཤེས་གཉེན་དམ་པ་ཁོང་སྔར་བདེ་གླིང་དགོན་པར་བླ་མ་བསོད་ནམས་བཟང་པོའི་སྐུ་མདུན་བཀའ་དབང་གསན་པར་བྱོན་སྐབས་སྐུ་མཚམས་ཀྱི་དུས་ཡུན་ཚང་མེད་ཟེར། ཧེ་མ་ནཱ་བདེ་ཆེན་གླིང་དགོན་པ་ལུ་ཏེ་ད་བླ་མ་བསོད་ནམས་བཟང་པོ་གིས་ཏེ་དཀྱིལ་ཆོག་རྡོ་རྗེ་ཕྲེང་བ་གི་དབང་གནང་མི་སྐབས་ལུ་ཁོང་ད་ཕར་ཀུན་དགའ་ཆོས་གླིང་ལུ་དུས་འཁོར་ཀུན་དགའ་ཆོས་གླིང་བཞུགས་པའི་སྒང་མས་ལགས། རྗེ་ཞིང་གཤེགས་དགེ་འདུན་རིན་ཆེན་ཏེ་ཕར་ལས་ཚུར་ལ་ཁ་སྦེ་ནཱ་ཏེ་བླ་མ་བསོད་ནམས་བཟང་པོ་གི་ཞབས་ས་ལུ་ཏེ་དབང་ཞུ་བར་བྱོན་མི་སྐབས་ལུ་ཏེ་དུས་འཁོར་ལོ་གསུམ་གྱི་དུས་ཡུན་མ་ཚང་མས་ཟེར་མས། བར་ན་ལས་མཚམས་བཞག་སྟེ་གིས་སྦེ་ད་དབང་ཨ་ནི་འདི་ཚུ་གནམ་མེད་ས་མེད་དཀོན་དྲགས་ཨིན་མས། ད་ཨ་ནི་འདི་ཨིན་ཅི་མིན་ཅི་ཞུ་དགོ་པས་ཟེར་ཏེ་ནཱ་དབང་ཞུ་བར་བྱོནམ་ད་ལུ་དེ་སྒང་ཏེ་ཞིང་གཤེགས་དགེ་འདུན་རིན་ཆེན་ཀུན་དགའ་ཆོས་གླིང་ལུ་བཞུགས་པའི་སྐབས་ཨིན་མས། དེ་ཨིན་པ་ཙམ་དུ་མ་ཚད་ལོ་གསུམ་སྦེ་ཏེ་བཞུགས་པའི་གི་སྐབས་ཨིན་པས། ཏེ་ལོ་གསུམ་གྱི་དུས་ཡུན་མ་ཚང་མས་ཟེར་མས། དེ་དུས་ནས་རྗེ་བླ་མས་ཕྱིའི་ལྟ་སྐོར་ཕེབས་དགོས་པའི་སྙན་ཞུ་མཛད་པ་བཞིན་ཟེར། ད་ཨ་ནི་ནཱ་བདེ་ཆེན་གླིང་དགོན་པ་ཏེ་དཀྱིལ་ཆོག་རྡོ་རྗེ་ཕྲེང་བ་གི་དབང་ཏེ་གསན་པར་བྱོན་མི་སྒང་ལས་ར་ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ད་འབདན་ཁྱོད་ཕར་ལོ་གསུམ་འདི་ཚངམ་ཅིག་ད་ནཱ་རྟ་མགོ་ལུ་ཨིན་ཅི་མིན་ཅི་ཏེ་ད་ཕྱག་དཔེ་གནང་བར་དཔེ་ཆ་ཁྲིད་པར་བྱོན་དགོ་ཟེར་ཏེ་བསྐུལ་མ་མཛད་བཞིན་དུ་སྦེ་ཏེ་ཕྱིས་སུ་ཏེ་ལོག་ཤུལ་ཤུལ་ཕར་ཀུན་དགའ་ཆོས་གླིང་གི་ཏེ་ད་ལོ་གསུམ་གྱི་དུས་ཡུན་འདི་ཚུ་ཡང་ཚང་། དུས་ཡུན་ལེགས་པར་ཚང་རྗེས་དེ་ལས་ཏེ་ཁྲི་ཟུར་རིན་པོ་ཆེ་གིས་ཡར་ཡུམ་ཕུན་ཚོགས་ཆོས་སྒྲོན་ལུ་སྙན་གསན་ཕབ། ཏེ་ཡུམ་ཕུན་ཚོགས་ཆོས་སྒྲོན་གྱིས་སྦེ་ནཱ་ལས་མར་བཀའ་ཤོག་བཏང་སྟེ་གིས་སྦེ་རྟ་མགོ་ཆོས་དབྱིངས་ཕོ་བྲང་དུ་སྤྲོས་པ་ཆུང་ངུའི་ངང་ནས་ཕེབས་ཟེར། ཏེ་ང་ཡར་བྱོན་མི་སྒང་ལུ་ཏེ་གནམ་མེད་ས་མེད་ཉམ་ཆུང་སྦེ་ད་ཨ་ནི་སྦེ་བྱོན་ཡི་ཟེར་མས་ལགས། ཁོང་ཉིད་ཀྱང་ཟེར་ད་ཞིང་གཤེགས་དགེ་འདུན་རིན་ཆེན་བཟུམ་ཅིག་འབད་དེ་འབད་ས་ཅིག་རུང་ཡང་ཏེ་ད་རྟ་མགོ་སྒྲུབ་སྡེ་གི་ཏེ་སློབ་དཔོན་སྦེ་བྱོན་མི་སྐབས་ལུ་རྗེ་བླ་མ་བཞིན་ཟེར་ཧེ་མ་ལྕགས་རི་ཁྲི་ཟུར་རིན་པོ་ཆེ་དང་བཟུམ་སྦེ་ར་སྟོད་འཇིམ་ན་བཟའ་སྟོད་འཇིམ་ཙམ་ཡང་མེད་པར་སྟོད་སུ་འཇིམ་ར་བཞེས་ནི་མིན་ནུག་གསུངས་མས། གྲྭ་རྒན་དཀྱུས་མའི་ཚུལ་དུ་ཟེར་ང་བཅས་ར་རྫོང་ནང་གི་གྲྭ་རྒན་སྤྱིར་བཏང་ཅིག་བཟུམ་སྦེ་ཏེ་དེ་སྦེ་བྱོན་ཏེ་ཟེར་དཀྱུས་མའི་ཚུལ་དུ་བཞུགས། ཁོང་ཕེབས་ནས་ཀྱང་ཟེར་ད་ཡར་རྟ་མགོ་ལུ་བྱོན་ཞིནམ་ལས་རྟ་མགོའི་སྒྲུབ་གྲྭ་ལོགས་སུ་ཁ་མ་ཡལ། རྩ་བའི་སྒྲིག་གཞི་སྔར་ལྟར་སྔ་དྲོ་ཆུ་ཚོད་7པ། དེ་ཚེ་ཡར་གུ་ལས་ཆུ་ཚོད་9ཟེར་ཐོན་དོ་པ། ཨ་ནི་ཡི་གུ་བྲི་མི་གི་མཛོད་བཟུམ་ཅིག་འདུག་ལགས། ཆུ་ཚོད་7པ། ད་ཨ་ནི་ད་ཧེ་མ་ཡང་ཏེ་ང་བཅས་ར་སྐྱབས་རྗེ་དགེ་འདུན་རིན་ཆེན་ཡར་རྟ་མགོ་ལུ་ཏེ་སྒྲུབ་སྡེ་གི་ད་དཔེ་ཆ་ཁྲིད་མི་སྦེ་བྱོན་ཞིནམ་ལས་ཏེ་རྩ་བའི་གི་སྒྲིག་གཞི་འདི་དཔེ་ཆ་གི་སྒྲིག་གཞི་དང་སྒྲུབ་སྡེ་གི་སྒྲིག་གཞི་ཟེར་སོ་སོ་ག་ནི་མེད་ཟེར་མས། ཧེ་མ་གི་ཏེ་ད་སྒྲིག་གཞི་འདི་ར་ཨིན་ཟེར། ཨ་ནི་འབད་ནི་འདི་གིས་ཏེ་དྲོ་པ་ཆུ་ཚོད་7ལུ་ཏེ་དུང་དཀར་མ་ཕུལ་བར་ཕྱི་ཐོན་མ་ཆོག། ཕྱི་རུ་ཆུ་ཚོད་6ལུ་དུང་བརྡ་བཏང་མི་གུ་ལས་ཕྱི་འགྱོ་མ་ཆོག་པས། ད་ཨ་ནི་འདི་ཚུ་སྒྲུབ་སྡེ་གི་ཏེ་ད་ལམ་ལུགས་ལྟར་དུ་སྦེ་ར་ཡོད་ཡོད་ཟེར་མས། དཔེ་ཁྲིད་དང་སློབ་ཚན་ཆོས་རྒྱུགས་འབུལ་སྟངས་སོགས་སྔར་སྲོལ་བཞིན་ལས་དེང་དུས་ཀྱི་ལུགས་སྲོལ་གཏན་ནས་མེད་གསུངས་མས། ད་ཏེ་ང་བཅས་ར་ཆོས་རྒྱུགས་དང་སློབ་ཚན་ཨ་ནི་འདི་ཚུ་སྐད་ཐང་འདི་ཚུ་ཧེ་མ་རོགས་དང་ཕུ་གི་ལུགས་སྲོལ་ག་ཨིན་མས་མ་གཏོགས་ཅིག་ད་རེས་ནངས་པ་བཟུམ་སྦེ་ལོ་ཕྱེད་ཀྱི་ཆོས་རྒྱུགས་ཨིན་ལོ་ལོ་གཅིག་གི་ཆོས་རྒྱུགས་ཨིན་ལོ་ཟེར་དེ་ཚུ་མེད་གསུངས་མས། ཏེ་ཧེ་མ་ལོག་ཤུལ་ཤུལ་ལས་ང་བཅས་ཡར་ཕ་ཇོ་སྡིངས་ཏེ་ད་བཤད་གྲྭ་བཙུགས་པའི་སྐབས་ལུ་དཔེ་ཆ་ལོ་ལྔ་ལྟ་བའི་སྐབས་སུ་ལུ་ཏེ་གཞུང་གི་ཆོས་རྒྱུགས་ཚར་གཅིག་ར་མ་རྐྱབ་ལགས། གཞུང་གི་ཆོས་རྒྱུགས་ཡར་ལེན་མི་འོང་རུང་ང་བཅས་ཨིན་ནཱ་གིས་ཚུར་ཆོས་རྒྱུགས་རྐྱབ་ལག་ཁྱེར་ལེན་གཡོག་འཚོལ་ནི་གི་དོན་དག་ལས་མེན། ནཱ་གིས་ཚུར་དང་པ་དཔེ་ཆ་ལྟ་དེ་ལས་སྒོམ་ཉམས་ལེན་འབད་དེ་གིས་སངས་རྒྱས་ཀྱི་གོ་འཕང་ཐོབ་ནི་གི་ཆེད་དུ་ཨིན་ཟེར། ཏེ་ང་བཅས་སྐྱབས་རྗེ་ཞིང་གཤེགས་ཀྱིས་ང་བཅས་ཡར་རོགས་ཡར་ཤེས་རིག་ལྷན་ཁག་ནང་ལས་ཀྱི་ཤེས་རིག་ལས་ཁུངས་ནང་ལས་ཀྱི་ཏེ་དེ་ཁར་སློབ་དཔོན་གནང་དོ་ཡར་ གཤགས་མི་འདི་དང་སློབ་དཔོན་པདྨ་ལགས་གཤགས་མི་འདི་ནཱ་གྲྭ་ཚང་ནང་ལས་སྒྲ་སློབ་ཚེ་དབང་པདྨ་ཟེར་ཁོང་ཞིང་གཤེགས། ཁོང་ད་སློབ་དཔོན་པདྨ་ལགས་རྐྱངམ་ཅིག་བཞུགས་ནུག་སྨོ་ལགས། བླམ་པདྨ་ལགས། ཏེ་སློབ་དཔོན་པདྨ་ལགས་དེ་ཁར་དཔེ་མཛོད་ཀྱི་མདོ་ཆེན་ཨིན་མས། བླམ་སྣ་གདོང་ལགས་ཤེས་རིག་ལས་ཁུངས་ནང་གི་ཤེས་རིག་གྲོས་དཔོན་ཟེར་མི་འདི་ཨིན་མས། ཏེ་སློབ་དཔོན་ཚེ་དབང་པདྨ་ནཱ་སྒྲ་སློབ་སྦེ་བཞུགས་པའི་སྐབས་ཨིན་མས། ཏེ་དེ་དང་གཅིག་ཁར་ཏེ་ད་ཤེས་རིག་ལས་ཁུངས་ནང་ལས་ཏེ་ང་བཅས་ཡར་གྱི་ཏེ་རུང་གཞུང་གི་འགྲོ་སྟངས་ལྟར་དུ་སྦེ་བཟོ་གེ་ཟེར་ལག་ཁྱེར་རེ་ཐོབ། ཏེ་ཆོས་རྒྱུགས་འདི་ཚུ་གཞུང་གི་འགྲོ་ལུགས་སྦེ་རྐྱབ་དགོ་པས། ཏེ་བཟོ་གེ་ཟེར་འཇམ་ཏོང་ཏོ་སྦེ་ཡར་འོང་མི་ག་ང་བཅས་ཀྱི་རྗེ་ཞིང་གཤེགས་ཀྱིས་རྡོབ་བཞག་སྟེ་སྦེ་མ་པ་ལས་ཏེ་ཨ་ནི་སྦེ་འབད། དེ་སྒང་ལུ་ཀིརྟི་བློན་ཏེ་ད་རྒྱ་གར་སྦེ་སྦྱིན་བདག་ཡར་ད་ཕྱག་ལཱ་གནང་མི་འགོ་འདྲེན་གཙོ་བོ་འདི་ཁོ་གིས་ཡར་གྱི་འདི་ཚུ་ཨིན། ཡར་གྱི་འདི་ཚུ་བཤད་གྲྭ་འདི་ཚུ་ཏེ་ད་ལག་ཁྱེར་ལེན་གཡོག་ནང་བཙུགས་ནི་གི་མེན། ཁོང་ཡར་ལས་དཔེ་ཆ་ལྟ་མཚམས་བསྙེན་སྒྲུབ་སྒོམ་རྐྱབ་སངས་རྒྱས་ནི་གི་དོན་དག་ལས་ཨིན་ཟེར་འབད་འབད་འབད། ཏེ་ཨ་ནི་རྗེ་ཞིང་གཤེགས་དང་ཀིརྟི་བློན་གཏམ་བཤད་རྒྱ་གར་གཤགས་མི་ཞིང་གཤེགས་འདི་ཁ་འཐབ་འབད་འབད། ཏེ་ང་བཅས་ར་གཞུང་གི་ཆོས་རྒྱུགས་རྐྱབ་མ་དགོ། ལག་ཁྱེར་མེདཔ་སྦེ་བཟོ། ཏེ་རུང་མང་ཤོས་ཅིག་འདི་ཏེ་རུང་དེ་ཨིན་མས་སྨོ། ཏེ་སྒོམ་ཉམས་ལེན་རེ་གནང་། ད་ཨ་ནི་སྦེ་འབད་ནི་གི་མས། ཏེ་སྤྱིར་བཏང་གི་ཏེ་ད་ཕྱོགས་གཅིག་ལས་འབད་བ་ཅིན་གནམ་མེད་ས་མེད་གནོད་ནུག་པ་ཨ་ནི་གིས་ཨིན་མས། ད་རེས་ནངས་པ་གི་གནས་སྟངས་དང་འཁྲིལཝ་ད་ལུ་ད་ཨ་ནི་སྦེ་འབདཝ་ད་ལུ་ད་དེ་སྒང་ཆོས་རྒྱུགས་འདི་ཚུ་ཡང་ཏེ་ད་རེས་ནངས་པ་གི་ལུགས་སྲོལ་བཟུམ་སྦེ་མེན་ཟེར། དང་ཕུ་གི་ལམ་ལུགས་ག་ཨིན་པས་ཨིན་ཟེར་མས་ལགས། ཁོང་གིས་དཔེ་ཁྲིད་ཐོག་མ་ར་དེ་ལས་དག་ཡིག་བརྡ་དག་འཕྲུལ་གྱི་ལྡེ་མིག་ཟེར་མི་འདི་ཁོང་ར་གིས་མཛད་མི་ཅིག་ཡོད་ལགས། བརྡ་དག་འཕྲུལ་གྱི་ལྡེ་མིག་དང་དེ་ནས་རིམ་བཞིན་སུམ་རྟགས་གསེར་མཛོད་དགོངས་རྒྱན་ཟེར་མི་འདི་ཧེ་མ་ཏེ་རྗེ་ཞིང་གཤེགས་ཁོ་ར་མར་ཏེ་བོད་ལས་མར་ལོག་བྱོན་འབད་ཞིནམ་ལས་ཏེ་མར་ཐིམ་ཕུག་དྲ་བའི་ནང་ལུ་སྤུངས་ཐིམ་གྲྭ་ཚང་ལྟེ་བ་དྲ་བའི་ནང་ལུ་སློབ་གྲྭ་བཙུགས་ནུག་པ། ད་ཨ་ནི་གི་སྐབས་ལུ་མཛད་མཛདཔ་ཨིན་མས་ལགས། ཏེ་བརྡ་དག་འཕྲུལ་གྱི་ལྡེ་མིག་ལོ། དེ་བཟུམ་སྦེ་སུམ་རྟགས་གསེར་མཛོད་དགོངས་རྒྱན་ལོ་ཟེར། དེ་ལས་དག་ཡིག་ངག་སྒྲོན་དཔལ་ཁང་ཆོས་མཛད་ལོ་ཙཱ་བ་མཛད་པའི་གི་དེ་ལས་དག་ཡིག་ངག་སྒྲོན། ཏེ་སུམ་རྟགས་ལེགས་བཤད་སྣང་བ་དམ་པ་ཟེར་མི་འདི་ཚུ་རྟོགས་ལྡན་ག་ཨིན་ན་ཅིག་མཛད་པའི་ཨིན་སྨོ་ལགས། རྟོགས་ལྡན་ལྷ་བཟང་མེན་ན་ཅིག་གིས་མཛད་པའི་ལེགས་བཤད་སྣང་བ་དམ་པ། དེ་ལས་ལེགས་བཤད་ལྗོན་པའི་དབང་པོ་འདི་མི་ཕམ་རིན་པོ་ཆེ་གིས་མཛད་མཛདཔ་ཨིན་ན། ད་མཛད་པ་པོ་ཡང་གནམ་མེད་ས་མེད་སེམས་ཁར་མིན་ནུག་མས། ལེགས་བཤད་སྣང་བ་དམ་པ། དེ་ལས་རྒྱལ་སྲས་ལག་ལེན། ཏེ་རྒྱལ་སྲས་ལག་ལེན་འདི་དངུལ་ཆུ་ཐོགས་མེད་ཀྱིས་མཛད་མི་འདི་མས་སྨོ། སྤྱོད་འཇུག་འདི་རྒྱལ་སྲས་ཞི་བ་ལྷ། དབུ་མ་འཇུག་པ་འདི་དེ་ལས་དཔལ་ལྡན་ཟླ་བ་གྲགས་པ། དབུ་མ་བཞི་བརྒྱ་པ་འདི་ཏེ་ང་བཅས་ར་སློབ་དཔོན་ཨཱརྱ་དེ་བ་འཕགས་པ་ལྷ། རྒྱུད་བླ་མ་ཟེར་མི་འདི་བྱམས་ཆོས་སྡེ་ལྔ་གི་གྲས་ལས་ཏེ་རྒྱལ་བ་བྱམས་པ་གིས་དགའ་ལྡན་ལྷ་ཡུལ་ལུ་དེ་ལས་ཏེ་སློབ་དཔོན་ཐོགས་མེད་ལུ་གསུངས་མི་གི་གྲས་ལས་ཏེ་ཐ་མ་ཐ་མ་མཇུག་འདི་ཏེ་རྒྱུད་བླ་མ་འདི་གསུངས་གསུངསམ་ཨིན་མས་པ། ད་ཨ་ནི་འབདཝ་ད་རྒྱུད་བླ་མ་སོགས་སྔ་ཕྱི་ཡང་སོགས་སྔ་ཕྱི་ཡང་ཡང་སློབ་མའི་ཚོགས་ལུ་དེ་ལས་ཚར་ལེ་ཤ་གནང་ཡི་གསུངམ་མས། ཚོགས་དང་བསྟུན་ནས་གནང་བ་མཛད་ཀྱང་རང་ནས་དེ་ཡང་ཆ་ཚང་ཞུ་མ་ཐུབ་ཟེར། ད་སྐྱབས་རྗེ་ཁྲི་རབས་70་པ་ཁོ་ར་བཟུམ་ཅིག་འབད་བ་ཅིན་ཏེ་ཡར་སྤྱིར་བཏང་གནང་རྒྱུ་གི་ཨ་ནི་སྦེ་གནང་ཡི་ཟེར་མས་པ། བརྡ་དག་འཕྲུལ་གྱི་ལྡེ་མིག་ལས་འགོ་བཙུགས་ཡར་རྒྱུད་བླ་མ་གི་བར་དུ་ལོག་ཅི་ལོག་ཅི་ར་གནང་ཡི། དེ་འབདཝ་ད་ལུ་ཏེ་ཁྲི་རབས་70་པ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་དེ་ཚུ་ཆ་ཚང་ཏེ་ཞུ་མ་ཚུགས་གསུངམ་མས། ཡི་སྐྱོར་སྦྱང་གི་ཚེ་བར་སྐབས་ཤིག་ཏུ་བསྟན་རྒྱས་སྨོན་ལམ་གྱི་ནང་ན་བཙུགས་ནི་གི་ད་བསྟན་རྒྱས་སྨོན་ལམ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཁ་སྐོང་སྦེ་མཛད་མི་ཅིག། དེ་ལས་ད་ལུ་ད་རེས་ཞིང་གཤེགས་དགེ་འདུན་རིན་ཆེན་གྱིས་ཏེ་ཁོ་ར་གིས་མཛད་པའི་བསྟན་རྒྱས་སྨོན་ལམ་ཚེས་པའི་ཟླ་བ་ཟེར་མི་ཅིག་ཡོད་ལགས། ཏེ་དེ་འབདཝ་ད་ལུ་ད་ལྟོ་ནཱ་གི་འདི་ཕར་ཨ་ནི་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཕུལ་ནང་ལུ་ཚིག་གི་ཁ་སྐོང་སྦེ་བཙུགས་ནི་གི་འོང་ནི་མས། རྒྱལ་དབང་ཆོས་ཀྱི་གདམས་པའི་སྤྲིན་གསེབ་ནས། དབྱར་གྱི་རྔ་ཆེན་ཉིད་དུ་ར་ལུང་པ། ཆོས་ཀྱི་ཆར་ཆེན་གྲགས་པ་དོན་ལྡན་གྱི། ཞེས་པའི་ཚིག་འདི་ཏེ་ད་དེ་སྒང་ཕར་བཙུགས་ནི་གི་ཨིན་པས། ཏེ་ཁོང་སྐྱོར་སྦྱང་འབད་བའི་སྐབས་ལུ་ཏེ་ཨ་ནི་སྐྱོར་བཅུག་མས་གསུངམ་མས། ང་གིས་ཁ་བྱང་མས། ཏེ་ང་བཅས་ཀྱི་ཞིང་གཤེགས་ཀྱི་ལུགས་སྲོལ་ར་ཨ་ནི་སྦེ་ཨིན། ཧེ་མ་ང་བཅས་ཡར་ལྷོ་ཡུལ་ཆོས་འབྱུང་དང་ཨ་ནི་འདི་ཚུ་གནང་མི་སྐབས་ལུ་བཀའ་བརྒྱུད་ཆེ་བཞི་ཆུང་བརྒྱད་འདི་ཚུ་ཏེ་སྐྱོར་སྦྱང་གི་གྱལ་ཁར་ཁོ་ར་བྱོན། ཁོ་ར་གིས་ཡར་ལས་མར་སླབ། ང་བཅས་ཀྱིས་མར་ལས་སྐྱོར་ཏེ་སྦེ་ད་ཨ་ནི་སྦེ་འབད་ནི་ཡོད་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་སྐྱོར་སྦྱང་གི་སྐབས་སུ་ལུ་ཏེ་ད་ཨ་ནི་བྱོན་ཏེ་གི་སྦེ་ཏེ་ཕར་བསྟན་རྒྱས་སྨོན་ལམ་ནང་བཙུགས་ནི་གི་ད་ཨ་ནི་ཚིག་རྐང་གསུམ་འདི་ཞེས་པའི་ཚིག་རྐང་གསུམ་གྱི་ཕྱག་བྲིས་མ་གནང་བར་དང་པ་ར་ཏེ་ཞལ་ལས་སྦེ་ཚར་གཉིས་གསུངས། ཚར་གཉིས་གསུངས་སོ་ཅིག་ཡ་ད་མེན་ཁྱེད་ཨིན་སྨ་རེ་སྐྱོར་ཤིག་ཟེར་གོ་ལས་ཏེ་དེ་ནང་ལུ་ཡོད་མི་གི་ད་སྐྱབས་རྗེ་ཁྲི་རབས་70་པ་གུ་སྐྱེས་ཏེ་ཁོང་གིས་ཏེ་བློ་ལུ་ཟིན་ཐུབ་ཙམ་ཅིག་བྱུང་ཡི་ཟེར་མས། ད་རུང་དེ་གི་ཤུལ་ཤུལ་ལུ་ཡང་རེ་ཞིག་གི་ཚེ་ཡང་དུས་ནམ་ཅིག་གི་ཚེ་ན་འབདཝ་ད་ལུ་ཏེ་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་ཏེ་དཔེ་ཆ་གི་སྐྱོར་སྦྱང་གྱལ་ཁར་བྱོན་ཏེ་ཧེ་མ་འབད་བ་ཅིན་ང་བཅས་ར་དྲོ་པ་འདི་ཏེ་ཡར་བླམ་འདི་གིས་ཆོས་ཐུན་ཟེར་གནངམ་མས་ལགས། ཏེ་ཉི་མ་གི་གུང་ཇ་གྲོལ་བའི་ལས་ཏེ་སྐྱོར་དཔོན་ཟེར་སྐད་བཞག་མས། སྐྱོར་སྦྱང་འབད་མི། ད་ཨ་ནི་སྐྱོར་དཔོན་སྦེ་སྐྱོར་སྦྱང་འབད་དགོ་པ། ད་ཨ་ནི་སྐབས་ལུ་སྐྱོར་སྦྱང་གི་གྱལ་ཁར་ཁྲིད་ཁྲིད་ར་ཁོ་ར་བྱོན་ནི་ཡོད་པ། ད་ཨ་ནི་འབདཝ་ད་ལུ་ཨ་ནཱ་ལུ་བསེ་རུ་གི་གཏམ་ལས། དཔལ་གྱི་རི་ལ་གསེར་གྱི་ཆུ་བྲུག་ཀྱང་། ནོར་གྱི་དབྱིག་ཏུ་འགྱུར་མིན་ཆོག་ཤེས་བཟང་ཟེར། གཡུ་ཡི་རི་ལ་གསེར་གྱི་ཁྲོན་བབས་ཀྱང་། འགྲོ་བའི་གཉེན་ལ་བླ་མེད་བྱང་ཆུབ་བཟང་ཟེར་མི་འདི་ཚར་གཉིས་གསུངས་ཞིནམ་ལས་ད་ཨིན་ད་ཟེར། ད་མེན་ཡ་ཁྱེད་སྐྱོར་ཤིག་ཟེར་གསུངམ་ཅིག། དེ་ཡང་དེ་ལས་ད་དེ་ནང་བཞུགས་མི་གི་འདི་ཚུ་སློབ་མ་འདི་ཚུ་གིས་ཏེ་བློར་ཟིན་ཐུབ་ཙམ་ཅིག་བྱུང་ཡི་ཟེར་མས། སློབ་མ་རྣམས་ཀྱི་ནང་ནས་ཁོང་གིས་གང་མཁྱེན་པ་དེ་ཆ་ཚང་ཤེས་མཁན་བྱུང་ཡོད་མེད་མ་ཤེས་ཟེར་མས། ད་ཨིན་ཧེ་མ་ཡར་རྟ་མགོ་ཡོད་མི་སློབ་མ་འདི་ཚུ་གི་གྲལ་ཁ་ལས་ཏེ་ད་དགེ་བཤེས་དགེ་འདུན་རིན་ཆེན་གྱིས་ཏེ་ག་ཤེས་མི་མཁྱེན་མི་འདི་ཏེ་ཆ་ཚང་ཏེ་ ཤེས་མི་ཐོན་ག་མ་ཐོན་ག་མ་ཤེས། ཏེ་ལ་ལུ་ཅིག་ལུ་ཡར་ལས་སྦེ་ཏེ་རྒྱ་གར་གྱི་གཡུས་ཁ་ལས་མར་བྱོན། ཏེ་ང་བཅས་ར་ད་སློབ་དཔོན་ཞིང་གཤེགས་ཀུན་ལེགས་རྒྱལ་མཚན་མས་སྨོ་ལགས། དེ་བཟུམ་སྦེ་ག་ར་ཞིང་གཤེགས་མས། ཞིང་གཤེགས་སློབ་དཔོན་མཚན་ལྷུན་གྲུབ་སློབ་དཔོན་ཀུན་ལེགས་མས། ཏེ་དེ་བཟུམ་སྦེ་ཏེ་ལེ་ཤ་འདུག་ལགས། ད་རེས་མར་ཏེ་ད་ང་བཅས་ར་སྐྱབས་རྗེ་རྡོར་སློབ་རིན་པོ་ཆེ་ལས་འགོ་བཙུགས་ད་ག་ར་ཏེ་དགེ་འདུན་རིན་ཆེན་ལས་ཕྱག་དཔེ་མ་ཞུ་མི་ག་ཡང་མེད་ལགས། ད་ཨ་ནི་འབདཝ་ད་ལུ་ལ་ལ་རྒྱ་གར་གྱི་ཡུལ་ནས་ཐོས་བསམ་གྱི་སྒྲོ་འདོགས་བཅད་དེ་མཁས་པའི་གི་གོ་ས་ཟིན་པ་ལེ་ཤ་བྱུང་ཡི་ཟེར་མས། ཁོ་བོ་ནི་སློབ་དཔོན་དབྱིག་གཉེན་གྱིས། ང་ཡི་ཕུ་བོ་ཀླུ་དང་འདྲ། ང་ནི་ཆར་དུས་བྱ་དང་འདྲ། ཀླུ་ཡི་རྒྱལ་པོའི་ཕྱག་ཕམ་བྱ། བྱ་ཡི་བྲེལ་བ་སོང་བ་མིན་ཟེར། ད་སྐྱབས་རྗེ་ཁྲི་རབས་བདུན་ཅུ་པ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་འདི་ཏེ་ད་སློབ་དཔོན་དབྱིག་གཉེན་གྱི་ཕོ་རྒནམ་འདི་དེ་མེན་ན། སློབ་དཔོན་དབྱིག་གཉེན་ག་ཅི་ལོ་ཐོགས་མེད། ད་ཁོང་གཉིས་སྤུན་ཆ་སྦེ་ཏེ་སྤུན་ཆ་སྦེ་ད་དེའི་ལོ་རྒྱུས་ལེ་ཤ་ཡོད། ད་དེ་ཚུ་ལོ་རྒྱུས་སླབ་པ་ཅིན་སོ་སོ་ཡར་འགྱོ། ད་ཨ་ནི་འབདཝ་ད་ལུ་ཏེ་ད་ལོག་ཤུལ་ཤུལ་སློབ་དཔོན་དབྱིག་གཉེན་ཧེ་མ་ཁོ་ར་ཕོ་རྒནམ་ལུ་གནམ་མེད་ས་མེད་སྐུར་པ་བཏབ། ཏེ་མཁས་ནི་འདི་དབྱིག་གཉེན་མཁས་པ་འབད། ཏེ་ལོག་ཤུལ་ཤུལ་ཏེ་སློབ་དཔོན་ཐོགས་མེད་ཀྱི་ཞབས་ས་ལས་ཐེག་པ་ཆེན་པོའི་གི་ཆོས་འདི་ཚུ་ཞུ། ཏེ་ད་ཁོ་རའི་གི་ཕོ་རྒནམ་ཐོགས་མེད་ལུ་གནམ་མེད་ས་མེད་ཀྱི་དད་པ་སྐྱེས་འབདཝ་ད་ལུ་ཏེ་ང་ཡི་ཕུ་བོ་ཀླུ་དང་འདྲ། ང་ནི་ཆར་དུས་བྱ་དང་འདྲ་ཟེར་ཨ་ནི་གོ་གསུངས་གསུངསམ་མས། ཀླུ་ཡི་རྒྱལ་པོའི་ཕྱག་ཕམ་བྱ། བྱ་ཡི་བྲེལ་བ་སོང་བ་མིན་ཟེར། ཅེས་གསུངས་པ་ལྟར་དུ་ཁོང་གི་མཁྱེན་པ་ཆ་ཚང་ཤེས་རྒྱུ་ཕར་བཞག་ཆ་ཤས་ཙམ་ཡང་བློར་ཆུད་པ་མ་བྱུང་ཟེར། ད་ཁྲི་རབས་བདུན་ཅུ་པ་ཁོང་ར་བཟུམ་ཅིག་གི་དབང་དུ་བཏང་བ་ཅིན་གཞན་གྱི་ལོ་རྒྱུས་ཁོ་སླབ་ནི་མེད་ཟེར་མས་ལགས། གསུང་ནི་མེད་ཟེར། ད་ཁོ་ར་བཟུམ་ཅིག་དབང་དུ་བཏང་བ་ཅིན་ད་དགེ་བཤེས་དགེ་འདུན་རིན་ཆེན་གྱིས་མཁྱེན་མི་འདི་ཆ་ཚང་ཤེས་ནི་འདི་ཕར་བཞག། ཏེ་ད་ཆ་ཤས་ཟེརཝ་ད་ཆུང་ཀུ་ཅིག་ཏེ་ཐུགས་སུ་མ་ཆུད་ཟེརཝ་ད་ཏེ་ང་བཅས་ར་མཁྱེན་པ་ཆུང་བའི་ཚུལ་གྱིས་ཧེ་མ་ནམ་ར་འབད་རུང་རང་གི་བླ་མ་དང་རང་འབདཝ་ད་ལུ་ཏེ་ད་ག་དེམ་ཅིག་སྦེ་བླ་མ་ལས་རང་མཁས་ཏེ་འབད་ས་ཅིག་རུང་ར་སློབ་མ་འདི་ཚུ་གིས་ང་མཁས་ཟེར་མི་སླབ་ལགས། ཏེ་ད་རེས་ནངས་པ་ཕྱི་རྒྱལ་གྱི་ཡོན་ཏན་ལས་འབད་བ་ཅིན་དེ་ལས་ཏེ་ཁོ་ངེ་གི་ཧེ་མ་ངེའི་སློབ་དཔོན་ཨིན། དེ་འབདཝ་ད་ཏེ་ད་རེས་ནངས་པ་ང་མཁས་ཟེར་སླབ་མི་ལེ་ཤ་ཐོན་ནི་ཡོད་ལགས། ཏེ་ང་བཅས་ཀྱི་ནང་པ་སངས་རྒྱས་པའི་ཆོས་ནང་ལུ་ཨ་ནི་རང་གི་སློབ་དཔོན་འདི་ག་དེ་སྦེ་ཨིན་ས་ཅིག་རུང་བླང་དོར་གྱི་གནས་སྟོན་མི་འདི་ལུ་བརྩི་བཀུར་གུས་ཞབས་ཏེ་ཡོདཔ་ལས་བརྟེན་ཏེ་ག་དེམ་ཅིག་སྦེ་རང་སློབ་དཔོན་འདི་ལས་མཁས་ཏེ་ཡར་སོང་ས་ཅིག་རུང་ར་ང་སློབ་དཔོན་ལས་འདི་ང་མཁས་ཟེར་སླབ་མི་མ་པ་ར་མེད་ཟེར་ཞུ་ནི། ཨ་ནི་ལྟར་དུ་སྦེ་ད་རེས་ཏེ་སྐྱབས་རྗེ་གིས་དེ་སྦེ་གསུངས་མི་འདི་ད་དགེ་འདུན་རིན་ཆེན་གྱི་སློབ་མའི་གྲལ་ལས་ཅོག་ཅོག་ར་ཁོ་གིས་ག་ནི་ཡང་མ་ཤེས་པར་ཏེ་ལུ་ལུ་འདྲེ་མནོ་སྡོད་འོང་དེ་སྦེ་མེན་ལགས། ཏེ་དེ་ཚུ་གུས་ཞབས་དང་ཏེ་བརྩི་བཀུར་གྱི་ཚུལ་གྱིས་སྦེ་ཏེ་ད་ཨ་ནི་སྦེ་ཨིན་ཟེར་ཞུ་ནི། ད་རྒྱུ་མཚན་ཅི་ཞེ་ན་སྔར་གོང་དུ་བཤད་པ་བཞིན་རྣམ་གཡེང་དང་ལེ་ལོ་ཆེ་སྟེ། རང་དང་རིགས་མཐུན་གྱི་གྲོགས་པོ་འགའ་ཞིག་སྐྱོར་སྦྱང་བྱེད་རྩིས་ཀྱིས་ངལ་འཚོ་རྩར་འཇོམས་བྱུང་ཟེར། ད་དེ་སྔ་ང་བཅས་ར་ཏེ་ད་སྐྱོར་སྦྱང་འབད་བ་རང་རང་སོ་སོ་གི་ཨ་ནི་དཔེ་ཆ་ག་དྲངས་མི་འབད་ས་ལས་ཕར་མི་གཉིས་གཉིས་གསུམ་གསུམ་སྦེ་ཁ་བསྡོམས་ཏེ་འགྱོ་དགོ་པས། ཏེ་ད་ཨ་ནི་ཏེ་ད་ཁོ་རའི་གི་ཡར་རྟ་མགོ་ཏེ་སློབ་དཔོན་ཏེ་ད་དགེ་བཤེས་ཟེར་ཞུ་ད་གི་ལགས། ད་སློབ་དཔོན་དགེ་བཤེས་ཀྱི་ཞབས་ས་ལས་ཏེ་ཕྱག་དཔེ་ཞུ་བའི་སྐབས་ལུ་ཏེ་དེ་ཁར་སྐྱོར་སྦྱང་གནང་མི་ཅིག་དེ་མས་པ་ལགས། ད་རེས་སྐྱབས་རྗེ་ཁྲི་རབས་བདུན་ཅུ་པ་ཅིག་སྒང་སྟེང་སྤྲུལ་སྐུ་གིས་གནང་མི་ཨིན་ཟེར་མས་ལགས། ཁོང་བཞུགས་པའི་སྐབས་ལུ་དེའི་དུས་ཚེ་དེའི་དུས་ནང་ལུ་ལགས། ཏེ་དེ་ལས་སློབ་དཔོན་ཀུན་ལེགས་རྒྱལ་མཚན་ཨིན་མས། ད་དེ་ཁར་ལུ་ཏེ་ཡུལ་ཅིག་ལས་སློབ་དཔོན་ཀུན་ལེགས་རྒྱལ་མཚན་འབདཝ་ད་རུང་ཕར་སློབ་དཔོན་ཀུན་ལེགས་རྒྱལ་མཚན་ཞིང་གཤེགས་ཏེ་ད་ལྕགས་རི་ལུ་ཏེ་བཤད་གྲྭ་གསརཔ་བཙུགས་སྦེ་ཕར་བྱོན། དེ་ལས་སློབ་དཔོན་དབྱངས་སློབ་ཞིང་གཤེགས་སློབ་དཔོན་ཀུན་ལེགས་མས་ལགས། ཏེ་དེ་བཟུམ་སྦེ་དེ་མས་ལགས། ད་རེས་བསམ་སེ་གནས་ཚུལ་སྒྲུབ་བླམ་བབ་འཆི་མེད་ད་ཨ་ནི་འདི་ཚུ་མས་ཡར་ལས་ཕར་དཔེ་ཆ་དྲག་ཤོས་ལགས། ཏེ་ཁོང་ཨེ་དགེ་ཤོས་སྦེ་སྦེ་དེ་ལས་ཏེ་དེ་སྒང་ལུ་ཏེ་ལ་ལུ་ཅིག་ཆེ་དྲགས་ལ་ལུ་ཅིག་ཏེ་སྐྱབས་རྗེ་གི་ཞབས་ས་ལུ་ཏེ་སྐྱོར་སྦྱང་འབད་དགོ་པས་ཟེར་འོང་ཡི་ཟེར་མས། ད་ཨ་ནི་གི་སྐབས་ལུ་ཏེ་ང་བཅས་ཀྱི་སྐྱབས་རྗེ་ཏེ་གནམ་མེད་ས་མེད་ཀྱི་གསུང་བཏང་ནི་ལུ་དགའ་ཡི་ཟེར་མས། གསུང་བཏང་ནི་ལུ་དགའ་ཡི་ག་ལྷག་པར་དུ་གླིང་གེ་སར་གྱི་ཏེ་སྒྲུང་འདི་ཚུ་ལུ་ཏེ་དེ་ཚུ་གི་ལོ་རྒྱུས་མར་འོག་ལས་ཐོན་འོང་ལགས། ཏེ་དགའ་ནི་འདི་གིས་ད་ཨ་ནི་གི་ཚེ་ནང་ལུ་ཁོ་གིས་ཨ་ནི་ང་བཅས་ར་འདུལ་བ་ནང་ལས་ཀྱི་གཏམ་རྒྱུད་ཏེ་ད་བྱ་སྤྲེལ་གྱི་ལོ་རྒྱུས་བྱ་སྤྲེའུ་ཨ་ནི་འདི་ཚུ་གི་ལོ་རྒྱུས་བཤད་དེ་གི་སྦེ་ཏེ་ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་སྐྱོར་སྦྱང་འབདཝ་ད་ལུ་སྐྱོར་སྦྱང་ཟེར་དཔེ་ཆ་མི་ཤེས་པར་ད་ཨ་ནི་གཏམ་རྒྱུད་ར་བཤད་བཞུགས་དོ་མས། ད་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་ཕྱི་དྲོ་ཅིག་གིས་ག་ནི་ཡང་མ་སླབ་པར་ཕྱི་དྲོ་རྒན་གཞན་ཚུ་ག་ནི་ཡང་མི་སླབ་པས་ཟེར་མས། ཏེ་ཕྱི་དྲོ་རྒན་ཤོས་ཅིག་གིས་ཟུར་ཁ་ལས་ཡི་གུ་ཅིག་བྲིས་ཏེ་གི་སྤྲོད་དེ་ཟེར་མས། ཏེ་ཡི་གུ་འདི་ལྷག་བལྟཝ་ད་ལུ་བླ་མ་རིན་པོ་ཆེ་ཟེར། བྱ་སྤྲེལ་གྱི་སྒྲུང་མི་གནང་བར་དཔེ་ཆའི་སྐྱོར་སྦྱང་གནང་བར་ཞུ་ཞེས་འདུག་པས། ཁོ་དེ་སྙམ་པ་ཤར་ཟེར། ཏེ་ཨ་ནི་སྐྱོར་སྦྱང་འབད་བར་འགྱོཝ་ད་ར་གསུང་བཏང་སྟེ་བཞུགས་དོ་འདྲས་འོང་། ཏེ་ཨ་ནི་ཚར་གཅིག་འབདཝ་ད་ལུ་ཏེ་ཕྱི་དྲོ་རྒན་ཤོས་ཅིག་གིས་ཡི་གུ་ཅིག་བྲིས་སྦེ་སྤྲོད་དེ་ཟེར་མས། བླ་མ་རིན་པོ་ཆེ་བྱ་དང་སྤྲེའུ་གི་གསུང་ར་བཏང་མ་སྡོད་པར་དཔེ་ཆ་གི་སྐྱོར་སྦྱང་རེ་འབད་གནང་མས་ཟེར། ཨའོ་ཨིན་མས་སྨ་རེ། ཁོ་དེ་མེན་ནོ། ཏེ་དེ་སྦེ་ཏེ་ཐུགས་ལུ་དེ་སྦེ་ཤར་ཡི་ཟེར་མས་ལགས། ད་ཕྱིས་སུ་གངས་ལྗོངས་མཁས་པའི་ཡང་རྩེ་བསྟན་འཛིན་ཡོངས་ཀྱི་དགེ་བའི་བཤེས་གཉེན་ས་སྐྱ་མཁན་ཆེན་ཀུན་དགའ་དབང་ཕྱུག་མཆོག་གིས་མཛད་པའི་སྤྱོད་འཇུག་གི་འགྲེལ་པ་ཞིག་ལག་སོན་བྱུང་བ་མགོ་ནས་མར་ཅུང་ཟད་མཇལ། སྔར་བཤེས་གཉེན་དམ་པ་ཁོང་གི་དཔེ་ཁྲིད་ཀྱི་སྐབས་ཚིག་འགྲེལ་གནང་བ་དང་གཅིག་མཚུངས་སུ་འདུག་པས། དེ་དུས་ཉིན་རེ་བཞིན་སེམས་ལ་འཇོག་པ་ཡིན་ན་དེས་ཆོག་པ་ལ་ཨང་སྙམ་པ་བྱུང་ཟེར། ད་ཨ་ནི་ལོག་ཤུལ་ཤུལ་ཏེ་ད་ང་བཅས་ར་གངས་ལྗོངས་མཁས་པའི་ཡང་རྩེ་བསྟན་འཛིན་ཡོངས་ཀྱི་དགེ་བའི་བཤེས་གཉེན་ད་བི་རི་མཁན་པོ་ཟེར་ཞུ་ཡི་ལགས། མཁན་པོ་ཀུན་དགའ་དབང་ཕྱུག་གིས་ཏེ་ད་མཛད་པའི་གི་སྤྱོད་འཇུག་གི་འགྲེལ་པ་ཅིག་ཏེ་སྐྱབས་རྗེ་གི་ཕྱག་ལུ་ལྷོད་ཅི་ཟེར་མས་ལགས། ཏེ་སྐྱབས་རྗེ་གི་ཕྱག་ལུ་ལྷོད་སྦེ་སྦེ་ཏེ་མར་ལྷག་སྟེ་གཟིགསཔ་ད་ལུ་དེ་ལས་ཏེ་ཧེ་མ་ཡར་རྟ་མགོ་ལུ་ཏེ་ད་ཞིང་གཤེགས་དགེ་འདུན་རིན་ཆེན་གྱི་ཞབས་ས་ལས་ ཏེ་དཔེ་ཆ་ཞུ་བའི་སྐབས་ཀྱི་ཚིག་འགྲེལ་ཡར་ལས་མར་གནང་མི་འདི་དང་ད་རེས་བི་རི་མཁན་པོ་ཏེ་ཀུན་དགའ་དབང་ཕྱུག་གིས་མཛད་པའི་གི་ཚིག་འགྲེལ་མར་བྲིས་བཞག་མི་འདི་ཅོག་ར་འཐདཔ་སྦེ་ཟེར་མས། ད་དེ་ཚུ་ག་ཅི་སྨོ་ཟེར་བ་ཅིན་ཆ་མཉམ་ར་ཏེ་མཁན་པོ་གཞན་དགའ་གི་ལུགས་ལས་མར་འོང་མི་གི་ཏེ་འགྲོ་སྟངས་ཅིག་འབད་ནི་འདི་གིས་ཏེ་ཅོག་ར་འཐདཔ་སྦེ་ཟེར་མས་ལགས། ཧེ་མ་ཡང་སྤྲང་མགོ་ལུ་ཏེ་སྤྱོད་འཇུག་ལྟ་བའི་སྒང་ཏེ་ང་བཅས་ར་ཞིང་གཤེགས་དགེ་འདུན་རིན་ཆེན་གྱིས་གསུངས་མི་འདི་དང་ད་རེས་བི་རི་མཁན་པོ་གིས་ཀུན་དགའ་དབང་ཕྱུག་གིས་མཛད་པའི་ཚིག་འགྲེལ་འདི་ལྷག་བལྟཝ་ད་ཅོག་ར་འཐདཔ་སྦེ་འདུག་ཟེར། ད་ཨ་ནི་གི་སྐབས་ལུ་ཝའི་ད་ང་ཧེ་མ་ཡང་སྤྲང་མགོ་དཔེ་ཆ་ལྟ་བའི་སྒང་ལས་ལེགས་ཤོམ་སྦེ་རྩ་འགེངས་བཏང་ད་པ་ཅིན་འདི་ཏེ་ད་དེ་གིས་བཏུབ་ནི་སྦེ་སྡོད་ནུག་པ་སྨོ་མནོ་ཡི་གི་ཏེ་ཐུགས་བཞེད་གནང་ཡི་ཟེར། ད་ལུང་འདྲེན་ནི་སྔར་བཤེས་གཉེན་དམ་པས་གསུངས་པ་ཙམ། ཕྱིས་གསུང་མཁན་ཁོ་ཡི་གསུང་ཡང་མཇལ་མ་མྱོང་ཟེར། ད་ལུང་དྲང་དགོ་པ་ཅིན་ང་བཅས་ར་ད་མདོ་སྡེ་རྒྱན་ནང་ལས་ཏེ་དགེ་བའི་བཤེས་གཉེན་གྱི་མཚན་ཉིད་འདི་ཏེ་ད་ཡོན་ཏན་བརྩོན་བཅས་ལྷག་པར་ལུང་གིས་ཕྱུག་ཟེར་ཨིན་མས། དེ་ཉིད་རབ་ཏུ་རྟོགས་ལ་སྨྲ་མཁས་ལྡན། བརྩེ་བའི་བདག་ཉིད་སྐྱོ་ངལ་སྤངས་ལ་བསྟེན་ཟེར་ཡོད་པ་ལགས། ཏེ་ལུང་གིས་ཕྱུག་པ་ཅིག་དགོ་ཟེར་མས་པ། ད་དགེ་བའི་བཤེས་གཉེན་ཟེར་མི་འདི་ལུང་ཟེར་མི་འདི་ང་བཅས་ར་ཞིང་གཤེགས་ཀྱིས་གསུངས་ནི་ཡོད་ལགས། ལུང་ཟེར་མི་འདི་ཏེ་ག་དགོ་ས་ལས་དྲང་དགོ་ཟེར་ཕྲང་ཕྲང་ར་ཨེ་ཟེར་མནོ་བསམ་བཏང་སྡོད་ནི་མེན་པར། དཔེར་ན་ལུ་རྩིའུ་ནང་ལུ་བལ་བཙུགས་བཞག་འབད་བ་ཅིན་ཏེ་རྩིའུ་འདི་ག་ཡང་ཧོག་ཧོག་འབད་ནི་འདི་གིས་ལགཔ་ག་རྐྱབ་ས་ལས་བལ་ཐོན་བཏུབ་པ་སྨོ། རྩིའུ་ནང་ལས་བལ་འབལཝ་ད་འབལ་དགོ་ཟེར་གསུངས་ནི་ཡོད་པ་ལགས། ལུང་དྲང་འདི་ཏེ་ད་དཔེ་ཆ་ག་ཅི་ནང་རུང་ཤོ་ལོ་ཀ་རེ་རེ་ཏེ་མར་འགྲེལ་བཤད་རྐྱབ་ད་ལུ་ཨ་ནི་གི་ཤུལ་ཤུལ་ད་ལུང་དྲང་གཉིས་གསུམ་གསུམ་དྲངས་ནི་ཡོད་ལགས། ཨ་ནཱ་ལས་ཨ་ནི་སྦེ་གསུངས་ཏེ་ཡོད། ཨ་ནཱ་ལས་ཨ་ནི་སྦེ་གསུངས་ཏེ་ཡོད་ཟེར་ཏེ་ལུང་ཚིག་སྒྲ་དག་པ་ད་ཨ་ནི་སྦེ་ཡོད་པས། ཨ་ནི་འབདཝ་ད་ལུང་དྲང་འདི་སྔར་བཤེས་གཉེན་དམ་པས་གསུངས་པ་ཙམ་ཟེར་ཧེ་མ་ཏེ་ཞིང་གཤེགས་དགེ་འདུན་རིན་ཆེན་གྱིས་ཕྱག་དཔེ་བཤད་པའི་གི་སྐབས་ལུ་ལུང་དྲངས་དོ་བཟུམ་ཅིག་ལོག་ཤུལ་ཤུལ་ཏེ་ཕྱག་དཔེ་ལེ་ཤ་གསན་ནུག། དེ་ཚུ་ག་གིས་ཏེ་ཁོ་ཡི་གསུང་ཡང་མཇལ་མ་མྱོང་ཟེར། ཏེ་ག་ཡང་མ་མཇལ་གསུངས་མས། ད་ང་བཟུམ་ཅིག་ར་འབད་རུང་དེ་སྦེ་ཨིན་ལགས། ང་བཅས་ཏེ་ད་ཕ་ཇོ་སྡིངས་ནང་འགོ་བཙུགས་ཏེ་གི་སྦེ་ད་རྒྱ་བླ་མ་ཏེ་བཤེས་གཉེན་ལེ་ཤ་ཅིག་དགེ་བཤེས་ལེ་ཤ་ཅིག་གི་ཞབས་ས་ལས་དཔེ་ཆ་ཞུ་ཡི་ལགས། ཏེ་ཞུཝ་ད་ལུ་ད་ལུང་དྲང་འདི་གི་ཐད་དུ་ཨིན་པ་ཅིན་ལུང་དྲང་ཐངས་ཀྱི་ཐད་དུ་ཨིན་པ་ཅིན་ཏེ་ང་བཅས་ར་གི་རྩ་བའི་བླམ་ཞིང་གཤེགས་དགེ་འདུན་རིན་ཆེན་བཟུམ་སྦེ་ལུང་དྲང་མི་འདི་ཏེ་ང་གིས་མ་མཇལ་ཟེར་ཞུ་ནི། ཏེ་ད་ལྟོ་ང་ཡང་སྐྱབས་རྗེ་ཁྲི་ཟུར་གྱིས་ག་ཅི་ལོ་ན་ཁྲི་རབས་70པ་གིས་གསུངས་དོ་བཟུམ་སྦེ་ར་ཏེ་ཁོ་དང་གཅིག་ཁར་ཏེ་མཇལ་ཏེ་གི་ཞུ་ད་གི་ལགས། ཏེ་ང་བཅས་ཏེ་ལོ་ལྔ་དེ་ཅིག་དཔེ་ཆ་ཞུ་ཞུ་གི་ཏེ་ད་ཉམས་མྱོང་ཡོད་པ་ལས་བརྟེན་ཏེ་ཞིང་གཤེགས་ཀྱིས་དཔེ་ཆ་ག་དེ་སྦེ་བཤདཔ་ཨིན་ན་ལུང་ག་དེ་སྦེ་དྲངམ་ཨིན་ན་ཏེ་ང་བཅས་ཀྱིས་ཤེས་ལགས། དེ་ལས་ཆོས་ཐུན་གནང་མི་གི་བར་ན་ཁོ་ལས་ཁྲིག་ཁྲི་ར་ལུང་བཅུག་སྟེ་གི་ང་བཅས་ཁ་སྦྱོར་བའི་ལུང་ལྷག་དགོ་ལགས། ཨ་ནཱ་ལས་ཨ་ནི་སྦེ་གསུངས་ཏེ་ཡོད་ཟེར། དེ་ལས་ད་ཅི་ཡར་ལས་མར་གསུངས་དེས་པ་སྨོ། ཁྲི་རབས་70པ་གིས་ད་ཨ་ནཱ་ལས་ཨ་ནི་སྦེ་ཡོད་ཟེར། ཨ་ནི་བཅུག་ཟེར་མར་ཁོ་ར་གིས་ཡར་ལས་མར་གསུངས། ང་བཅས་ཀྱིས་ཤུལ་ཤུལ་ད་ཏེ་བཅུག་སྟེ་གི་སྦེ་ད་ཨ་ནི་སྦེ་འབད་དགོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁོང་སྐུ་ན་ཆུང་དུས་མིང་དང་གོ་གནས་ན་བཟའ་ལ། སྐྱབས་སུ་མ་རེ་བར་ཐོས་བསམ་མཛད་པས་ཟེརཝ་ད་ལུ་ད་ཨ་ནི་ལས་སྐྱབས་རྗེ་ད་རེས་ཁྲི་རབས་70པ་གིས་ཏེ་དགེ་འདུན་རིན་ཆེན་ལུ་བསྟོད་པ་གནང་གནངམ་ཅིག་ཡོད་ལགས། ད་དེ་ཚུ་ཁོ་ར་གིས་ཕར་ལས་ཚུར་ཏེ་པར་བཏབ་གནང་། ད་ལྟོ་མར་དབྱངས་ཅན་ཕུག་ལུ་ཡོད། ཡར་ཐིམ་ཕུག་དབུ་རྩེ་ནང་ལུ་མཇལ་ནི་ཡོད། ད་ཨ་ནཱ་ལུ་ཏེ་ཧེ་མ་ལས་ར་ད་ཨ་ནི་བསྟོད་པ་ཅིག་མཛད་མཛདཔ་འོང་ནི་མས་པ་ལགས། སྔོན་གོམས་བག་ཆགས་བཟང་པོའི་མཐུ་བརྟས་ཀྱང་། དམན་པའི་ས་འཛིན་ཕལ་པའི་ངང་ཚུལ་གྱིས། ཚུལ་གནས་ཐོས་བསམ་སྒོམ་པའི་རིམ་པ་ལ། ཇི་བཞིན་སློབ་པར་མཛད་དེ་ཕྱག་འཚལ་ལོ་ཟེར་ཨ་ནི་ཁོ་ར་གིས་མཛད་མི་བསྟོད་པའི་ནང་ལུ་དགེ་འདུན་རིན་ཆེན་ལུ་བསྟོད་པ་ཕུལ་ཕུལཝ་མས་ལགས། སྔོན་གོམས་བག་ཆགས་བཟང་པོའི་མཐུ་བརྟས་ཀྱང་ཟེར། ད་ཏེ་ཧེ་མ་དགེ་འདུན་རིན་ཆེན་བཟུམ་ཅིག་འབད་བ་ཅིན་ཁོ་ར་སྐུ་ན་ཆུང་ཀུ་གི་དུས་ལས་ཏེ་ད་ང་མཁས་པ་ཨིན་ཟེར་མི་གི་མིང་། རྫོང་ནང་གི་གོ་གནས། ཕྱི་ཁ་གི་ན་བཟའ། ང་ལྟོ་ཚོད་ཇིམ་རྐྱབ་དགོ་ཐེན་ཛི་བཀབ་དགོ་ཟེར་ཨ་ནི་བཟུམ་ལུ་ག་ནི་མ་རེ་བར་ཐོས་བསམ་རྣམ་པར་དག་པ་སྦེ་སྔོན་བྱོན་གོང་མའི་རྗེས་སུ་འཇུག་མཛདཔ་ལས་བརྟེན་ཏེ་གི་སྦེ་ཨ་ནི་གི་ཆེད་དུ་ལུ་སྔོན་གོམས་བག་ཆགས་བཟང་པོའི་མཐུ་བརྟས་ཀྱང་ཟེར། ཏེ་ཕྱག་དཔེ་གཟིགས་པའི་སྒང་ལས་ཏེ་ཁོ་ར་སྐུ་ཚེ་སྐུ་སྔོན་མ་གི་བག་ཆགས་སད་དེ་གི་སྦེ་མཐུ་བརྟས་ཀྱང་། དམན་པའི་ས་འཛིན་ཕལ་པའི་ངང་ཚུལ་གྱིས་ཟེར། དམན་པའི་གི་ས་བཟུང་སྟེ་ད་སྤྲུལ་སྐུ་ཨིན་མི་གི་ཚུལ་ག་ནི་མེན་མས། ལ་ལུ་ཅིག་གིས་ནཱ་སྤྲུལ་སྐུ་ཨིན་མས་ཟེར་ཞུ་རུང་ཞལ་གྱིས་བཞེས་མི་བཏུབ་ལགས། སྤྲུལ་པའི་སྐུ་ཟེར་མི་འདི་ང་བཟུམ་སྦེ་མེན་ཟེར། ད་ཨ་ནི་བཟུམ་སྦེ་དམན་པའི་ས་འཛིན་ཕལ་པའི་ངང་ཚུལ་གྱིས། ཚུལ་གནས་ཐོས་བསམ་སྒོམ་པའི་རིམ་པ་ལུ་མར་ལས་ཡར་ཏེ་དང་པོ་ཏེ་ད་གཞིའི་ཚུལ་ཁྲིམས་རྣམ་པར་དག་པ་ལུ་གནས། དེ་ལས་ཐོས་པ་བསམ་པ་སྒོམ་པའི་གི་རིམ་པ་ལུ་ཇི་བཞིན་སློབ་པར་མཛད་དེ་ཕྱག་འཚལ་ལོ་ཞེས་དང་ཟེར། དེ་ལས་ཡང་ཐོས་དང་སྒོམ་པ་གཉིས་འགལ་ཟླར་མ་འཛིན་པ་ཟེར། ད་ཐོས་བསམ་དང་སྒོམ་པ་ཐོས་པ་དང་སྒོམ་པ་གཉིས་འདི་ཏེ་འགལ་ཟླ་སྦེ་ཏེ་མ་འཛིན་པ་གཉིས་ཆ་ར་ཉམས་སུ་ལེན་ཏེ་གི་སྦེ་ཨིན་མས། ཏེ་འབདཝ་ལས་བརྟེན་ཏེ་བསྟོད་པ་ནང་ལུ་ག་དེ་སྦེ་ཞུ་དོ་ཡོད་ཟེར་བ་ཅིན། མ་ཐོས་གདམས་པ་ཤར་བའི་གཞུང་ལུགས་དང་། ཅི་ཤེས་ཀུན་གྲོལ་ལམ་གྱི་མན་ངག་གཉིས་ཟེར་མི་ཨ་ནི། མ་ཐོས་གདམས་པ་ཤར་བའི་གཞུང་ལུགས་ཟེར་མི་འདི་དཔེ་ཆ་ལྟ། ཐོས་པའི་གི་དོན་འདི་སེམས་ཐོག་ཏུ་ཉམས་སུ་ལེན་པ་ཅིན་མ་ཐོས་གདམས་པ་ཤར་བའི་གཞུང་ལུགས་དང་ཟེར། དེ་ལས་ཅི་ཤེས་ཀུན་གྲོལ་ལམ་གྱི་མན་ངག་ཟེར་མི་སྒོམ་པ། ཏེ་ང་བཅས་ར་ཕྱག་རྒྱ་ཆེན་པོ་འབད་རུང་རྫོགས་པ་ཆེན་པོ་འབད་རུང་གནས་ལུགས་གཅིག་རྟོགས་ད་པ་ཅིན་ཏེ་ཅི་ཤེས་ཀུན་གྲོལ་ཨིན་མས་ཨིན་མས། ཏེ་ཅི་ཤེས་འབདཝ་ལས་ཀུན་གྲོལ་ཨིན། ཀུན་ཤེས་གཅིག་ཏུ་འདུས་མེན་མས། ཅི་ཤེས་ཀུན་གྲོལ་འདི་འབད་དགོ་ཟེར། ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ལོག་ཅི་ར་གསུངས་ནི་ཡོད་པ་ལགས། ཨ་ནི་བཟུམ་སྦེ་ཅི་ཤེས་ཀུན་གྲོལ་ལམ་གྱི་མན་ངག་གཉིས། འགལ་མེད་ཐུགས་སུ་ཆུད་པའི་ཉམས་ལེན་གྱིས་སྦེ། མཁས་ཤིང་གྲུབ་རྩེར་སོན་ལ་ཕྱག་འཚལ་ལོ་ཞེས་དང་། ཡང་མཁས་པ་པཎྜི་ཏ་དང་། ཕྱིའི་ཧེ་རུ་ཀ་ཡི་རྣམ་པས། ཤི་ཡི་མལ་དུ་ཐ་མལ་པའི་རོ་ཆ་མ་ཕེབས་པ། ཐ་མལ་གྱི་ལུས་ལ་རྡོ་རྗེ་འཆང་གྲུབ་པར་མཛད་པས་ཟེར། ད་ལོག་ཤུལ་ཤུལ་ཞིང་གཤེགས་དམ་པ་བཟུམ་ཅིག་འབད་བ་ཅིན་དགོངས་པ་རྫོགས་པའི་སྐབས་ལུ་ཧེ་མ་ག་གིས་གནམ་མེད་ས་མེད་ཡིད་ཆེས་མེད་ལགས། ད་ཁོང་དཔེ་ཆ་མཁས་པ་ཙམ་ཅིག་མ་གཏོགས་ཅིག་པོ་ཉམས་ལེན་འདི་གནམ་མེད་ས་མེད་མི་འོང་ཟེར་ཆ་མཉམ་གྱི་ཐུགས་ཁར་དེ་སྦེ་ཡོད། ཐ་ན་ང་བཅས་སློབ་མ་ཨིན་མས་ལགས། ང་བཅས་སློབ་མ་བཟུམ་ཅིག་འབད་དེ་འབད་ས་ཅིག་རུང་ཐེ་ཚོམ་ཟ། ཝའི་ད་ཁོ་ལུ་ཉམས་ལེན་ཅིག་འདི་ག་དེ་སྦེ་ཡོད་ག་སྨོ་མནོ་སྟེ་གིས་སྦེ་ང་བཅས་དེ་སྦེ་སྡོད་པས་ལགས། ད་རུང་འབྲེལ་བ་མེད་མི་ཚུ་འདི་ལོག། ང་བཅས་འབྲེལ་བ་ཡོད་མི་ཚུ་འབད་རུང་ད་ཐུགས་དམ་ཟེར་གནམ་མེད་ས་མེད་ང་བཅས་ཀྱི་སྐབས་ལས་གནམ་མེད་ས་མེད་ཐུགས་དམ་གནང་ས་ཡང་མ་མཐོང་། ད་ཨ་ནི་སྦེ་འབདཝ་ད་ལུ་ཝའི་ད་ཕྱག་དཔེ་འདི་འདི་མཁས་པ་ཨིན་མས། བསམ་གྱིས་མི་ཁྱབ་པ་མས། དེ་འབདཝ་ད་ལུ་ཝའི་ཉམས་ལེན་ཅིག་ག་དེ་སྦེ་ཡོད་ག་མནོ་ནི་གི་དོགས་པ་ད་ང་བཅས་ལུ་ཡོད། ཨ་ནི་བཟུམ་སྦེ་ར་ཏེ་ད་ང་བཅས་ར་ཏེ་ད་ལོག་ཤུལ་ཤུལ་ཏེ་ད་ཧེ་མ་འབད་བ་ཅིན་མཁས་པ་པཎྜི་ཏ་ཏེ་ད་ལོག་ཤུལ་ཤུལ་འབད་བ་ལས་ཏེ་ཧེ་རུ་ཀ་ཡི་རྣམ་པ་སྦེ་ཏེ་ང་བཅས་ར་ཆོས་པའི་གི་ཉལ་ཆ་ནང་ལས་ཏེ་མི་ནག་པའི་གི་རོ་སྦེ་མེན་པར་ཞིནམ་ད་ཤི་ཡི་མལ་དུ་ཐ་མལ་པའི་གི་རོ་མ་བཞག་པར་ཐ་མལ་གྱི་ལུས་ལུ་རྡོ་རྗེ་གི་སྐུ་གྲུབ་སྟེ་གིས་སྦེ་ད་ལྟོ་ཡང་ཏེ་སྐུ་གདུང་ཡིད་བཞིན་ནོར་བུ་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་བཞུགས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཇི་ལྟར་ཐུབ་དབང་བྱང་ཆུབ་ཤིང་གི་དྲུང་། རྩ་ཡི་རྟེན་ལ་ཁམས་གསུམ་མགོན་གྱུར་བཞིན་ཟེར་མི་འདི་དཔེ་ཨིན་མས་ལགས། སྙན་ངག་ནང་འབད་བ་ཅིན་དཔེ་རྒྱན་ཟེར་མི་འདི་མས་སྨོ་ལགས། ཇི་ལྟར་ཏེ་ཐུབ་པའི་དབང་པོ་མར་རྡོ་རྗེ་གདན་གྱི་ཏེ་ད་བྱང་ཆུབ་ཤིང་གི་དྲུང་དུ་ལུ་རྩ་ཡི་རྟེན་རྩྭ་ཀུ་ཤ་གི་གདན་བཏིང་སྟེ་གིས་སྦེ་ཏེ་སངས་རྒྱས་ཁམས་གསུམ་ཆོས་ཀྱི་མགོན་དུ་གྱུར་དོ་བཟུམ་སྦེ་ཐ་མལ་ལུས་ལ་ཟུང་འཇུག་རྡོ་རྗེ་འཆང་ཟེར། ཐ་མལ་ལུས་ཟེར་མི་འདི་ད་རེས་ཀྱི་སྐུ་གཟུགས་འདི་ཏེ་དགེ་འདུན་རིན་ཆེན་བཟུམ་ཅིག་འབད་བ་ཅིན་སྐུ་གཟུགས་གནམ་མེད་ས་མེད་ཀྱི་སྐུ་ཚེ་གནམ་མེད་ས་མེད་མ་ཐུབ། དགུང་ལོ་72ལས་དགོངསམ་རྫོགས་ཟེར། སྐུ་གཟུགས་ཡང་གནམ་མེད་ས་མེད་སྐུ་ནད་ཏེ་ང་བཅས་ར་ཏེ་ད་ཌའི་བི་ཊིསི་ང་བཅས་ལུ་གཅིན་སྙི་གི་ན་ཚ་སྨོ་ལགས། ཨ་ནི་ད་ཨ་ནི་གུ་རམ་གྱི་ནད་གཞི་ལས་བརྟེན་ཏེ་གིས་ཨ་ནི་སྦེ་གཤགས་གཤགསམ་ཨིན། ཨ་ནི་འབདཝ་ད་ལུ་ཏེ་ད་ཐ་མལ་གྱི་ལུས་འདི་ལུ་ཏེ་རུང་ལུས་ཏེ་ང་བཅས་ར་ཤ་ཁྲག་ཕུང་པོ་འདི་ང་བཅས་དང་ཅོག་ར་འཐད་རུང་ནང་གི་ཐུགས་འདི་ཏེ་ད་སངས་རྒྱས་འབད་ནི་འདི་གིས་ཐ་མལ་ལུས་ལ་ཟུང་འཇུག་རྡོ་རྗེ་འཆང་། ཇི་བཞིན་གྲུབ་པར་མཛད་ལ་ཕྱག་འཚལ་ལོ། ཞེས་དོན་ཚན་རྣམ་པ་གསུམ་གྱི་སྒོ་ནས་བསྟོད་པ་ཕུལ་བ་ཡིན་ནོ་ཟེར། ད་ད་རེས་ཨ་ནི་བཟུམ་ཅིག་ཏུ་བཞག་དགོ་པས་ལགས་སྨོ་ཤིག་ལགས། དོན་ཚན་རྣམ་པ་གསུམ་གྱི་སྒོ་ནས་བསྟོད་པ་ཕུལ་བ་ཡིན་ནོ་ཟེར། ཞེས་གསུངས་སོ།